ལགས་སོ། བར་མཚམས་གཤོང་བུ་གི་འཐུས་མི་ལུ་ཞུ་བ་ཅིག་འདུག་ལགས། གོ་སྐབས་འཐུས་མི་ལུ་ཕུལ་གེ། ལགས་སོ། ང་རའི་ཁ་ཐུག་ལས་ཨ་ནི་དོན་ཚན་56འདི་ནང་ལས་ནཱ་བཅའ་ཁྲིམས་ནང་ལས་བཏོན་བཏང་ནི་ལུ་རྒྱབ་སྐྱོར་ཡོད། ནཱ་གཞུང་གི་ཁ་ཐུག་ལས་ཕུལ་ཡང་ཕུལ་ནུག་ཟེར་ཞུ་ནི། ཏེ་ཕན་རླབས་ཡང་ཆེ་ནི་མས་ཟེར་ཞུ་ནི། དང་པ་འབདཝ་ད་ལུ་ང་བཅས་ར་ནཱ་སྒེར་སྡེ་ནང་ལུ་བཞུགས་མི་ཏེ་ཕྱག་ལཱ་གནངམ་ད་ལུ་ཚོང་འབྲེལ་ཡར་རྒྱས་བཏང་ནི་གི་ཡང་ཕན་རླབས་ཡང་འདུག། ཏེ་མ་འོངས་པ་ནང་ལུ་ང་བཅས་ནང་འདྲེན་འདི་མར་ཕབ་ནི་གི་ཕན་པ་ཡང་འབྱུང་ནི་མས་ཟེར་ཞུ་ནི། ཏེ་གཅིག་ཕན་པ་འདི་ཏེ་ང་བཅས་ར་ཁྲིམས་མཐུན་སྒྲིག་འབད་ནི་ལུ་ཡང་ཕན་པ་འདུག་ཟེར་ཞུ་ནི། དེ་འབདཝ་ད་ལུ་ནཱ་དངུལ་རྩིས་བློན་པོ་ལས་དོགས་སེལ་ཅིག་ཞུ་དགོ་པས་ཟེར་ཞུ་ནི་ལགས། ང་བཅས་ར་འབྲུག་གི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་བཅའ་ཁྲིམས་འདི་ཏེ་གནམ་ལོ་ཏེ་2021གི་གཅིག་ནང་ལུ་ང་བཅས་ཀྱིས་ནཱ་ལས་ཆ་འཇོག་གྲུབ་སྦེ་བཏང་བཏངམ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ཁོང་གིས་རྒྱལ་ཡོངས་དངུལ་ལས་དབང་འཛིན་གྱི་ཏེ་བཅའ་ཡིག་འདི་ཕྱི་གི་དངུལ་དང་འབྲེལ་བའི་གི་བཅའ་ཡིག་འདི་གནམ་ལོ་2021གི་ཨིན་པས་ཟེར་ཞུ་ནི། ཏེ་ད་གཞུང་གིས་ནཱ་ལུ་ན་ཧིང་ནཱ་ཚོགས་ཁང་ནང་ལུ་ནཱ་བཅའ་ཡིག་འདི་བཙུགསཔ་ད་ལུ་ཏེ་རྒྱལ་ཡོངས་དངུལ་ལས་དབང་འཛིན་མཉམ་ཏེ་གྲོས་བསྟུན་མ་འབད་བར་སྦེ་བཙུགས་བཙུགསཔ་ཨིན་ན་ག་དེ་སྦེ་ཨིན་ན། ཏེ་ནཱ་ལུ་ལོག་ཅི་ལོག་ཅི་འོངམ་ད་ལུ་དང་པ་འབདཝ་ད་ལུ་ཏེ་དུས་ཚོད་ཀྱི་འཕྲོ་བརླག་ཟད་འགྲོ་གི་འཕྲོ་བརླག་ཨ་ནི་སྦེ་འགྱོཝ་མས་ཟེར་ཞུ་ནི། ད་དངུལ་རྩིས་བློན་པོ་གི་ཁ་ཐུག་ལས་ཏེ་བཅའ་ཡིག་འདི་མ་པ་བཙུགསཔ་ད་ལུ་གོང་དང་སྔོན་མ་ཏེ་བསྟུན་གྲོས་ཅིག་འབད་གྲོས་བསྟུན་རེ་འབད་སྦེ་བཙུགས་བཙུགསཔ་ཨིན་པ་ཅིན་ཏེ་ཨ་ཙི་སྟབས་བདེ་སྟེ་འོང་ཟེར་ཞུ་ནི། ད་དོགས་སེལ་ཅིག་ཞུ་དགོ་པས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་འདི་གི་དོགས་སེལ་དོ་རུང་དངུལ་རྩིས་བློན་པོ་གི་ཧོངས་ལས་ཚོགས་ཁང་ནང་ཞུ་དགོ་ནི་མས། ལགས་ལགས། ཐུགས་བདེན་ཟེར་ཞུ་ནི་ལགས། མི་ཚོགས་པའི་ཐུགས་བདེན་ལགས། ད་ཐུགས་བདེན་ཟེར་ཞུཝ་ད་ལུ་གྲོས་བསྟུན་མ་འབད་ན་ཟེར་བ་ཅིན་ང་བཅས་ར་དངུལ་འབྲེལ་སེམས་ཤུགས་མཐུན་རྐྱེན་སྔོན་མ་གི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་བཅའ་ཁྲིམས་2017ཅན་མི་ཅན་མ་དང་འཁྲིལཝ་འདྲཝ་ཅིག་འབད་བ་ཅིན་གནམ་ལོ་2017ཅན་མི་གི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་དུས་ཡུན་འདི་གནམ་ལོ་2021གི་དབྱིན་ཟླ་12པ་ལུ་མཇུག་བསྡུ་ཡི་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ར་རྒྱལ་ཁབ་ནང་ལུ་ཏེ་སྟབས་མ་བདེ་བའི་གི་ཏེ་དུས་ཅིག་ཏེ་བབས་པ་ལས་བརྟེན་ཏེ་སྦེ་གནམ་ལོ་2021གི་གནམ་དགུན་གྱི་ཚོགས་ཐེངས་འདི་ནང་ལུ་ཏེ་ང་བཅས་ཀྱིས་ལོ་ངོ་གཅིག་ཏེ་ཕར་འགྱངས་འབད་བཞག་ད་གེ་ཨ་རྟག་བཟུམ་སྦེ་ར་ག་ཨིནམ་སྦེ་གནམ་ལོ་2012ལུ་བཀོད་དོ་བཟུམ་སྦེ་ར་ཏེ་ཚར་གཅིག་འདི་རྗེས་སོར་ང་བཅས་ཀྱིས་བསྐྱར་བཟོ་འབད་དགོཔ་མིན་འདུག། འདི་ག་ཨིནམ་སྦེ་བཞག་ད་གེ་ཟེར་གནམ་ལོ་2021གཅིག་མཇུག་མ་བསྡུ་ཚུན་ཚོད་ཀྱི་བར་ན་ལུ་ལོ་ངོ་གཅིག་ཏེ་ང་བཅས་ཀྱིས་ཕར་འགྱངས་འབད་སྦེ་ཏེ་ཚོགས་ཁང་ལས་གནང་བ་ཞུ་སྦེ་བཞག་ཡི་ཟེར་ཞུ་ནི་ལགས། ད་ཨ་ནི་གི་ནམ་དུས་འདི་ནང་ལུ་ལོ་གཅིག་ལྷག་ཙམ་ཅིག་ང་བཅས་ཀྱིས་སྔོན་མ་ལས་མ་པ་འདི་བཅའ་ཡིག་འདི་གྲ་སྒྲིག་ཡོད་ལགས། གནམ་ལོ་2021ལས་མཇུག་བསྡུཝ་ད་ལུ་ཏེ་ང་བཅས་ཀྱིས་བཅའ་ཡིག་འདི་ཚུ་ག་ར་གྲ་སྒྲིག་རྐྱབ་སྟེ་སྦེ་ཏེ་སྔོན་མ་གི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་བཅའ་ཁྲིམས་འདི་ཏེ་དུས་ཡུན་གནས་ཡུན་འདི་འདི་ནང་ལུ་མཇུག་བསྡུ་བ་ལས་བརྟེན་ཏེ་སྦེ་ང་བཅས་ག་ར་གྲ་སྒྲིག་རྐྱབ་སྟེ་ཡོད། ད་རུང་ཐེབས་སྦེ་ང་བཅས་ལོ་ངོ་གཅིག་ཏེ་གྲོས་བསྟུན་འབད་ནི་གོ་སྐབས་ལེན་ཡི་ཟེར་ཞུ་ནི་ལགས། ད་གྲོས་བསྟུན་འབད་ནི་གོ་སྐབས་ལེནམ་ད་ལུ་ཏེ་སྤྱིར་བཏང་གི་གཅིག་འདི་ང་བཅས་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་བཅའ་ཁྲིམས་2021ཅན་མ་འདི་བསྐྱར་བཟོ་འབད་དེ་སྦེ་ལེགས་བཅོས་འབད་སྦེ་བཟོ་ཡི་གི་ནམ་དུས་འདི་ནང་ལུ་ཏེ་ང་བཅས་ར་གི་འདི་ནང་ལུ་ལེགས་ཤོམ་སྦེ་མཇལཝ་འདྲཝ་ཅིག་འབད་བ་ཅིན་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་ཏེ་བཅའ་ཡིག་ངོ་སྤྲོད་ཕུལཝ་ད་ར་ང་ར་གིས་དེ་སྦེ་ཞུ་ཡི་ལགས། བཅའ་ཁྲིམས་2021ཅན་མའི་ནང་ལུ་ཏེ་ང་བཅས་ཀྱི་ཁྱད་ཆོས་བཟངམ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ད་ཐད་ཀར་ཁྲལ་དང་འབྲེལ་བའི་གི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་འདི་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་སྔོན་མ་གི་དངུལ་འབྲེལ་སེམས་ཤུགས་མཐུན་རྐྱེན་བཟུམ་སྦེ་གོང་ཡང་ཨིན་ཟེར་བ་ཅིན་གོང་ཡང་ག་ར་ཤོ་ཚུན་སྦེ་ག་ར་གོང་ཡང་ཐོབ་སྦེ། ཁྲལ་གྱི་བརྒྱ་ཚད་འདི་མར་ཕབ་སྟེ་ཨིན་ཟེར་བ་ཅིན་ག་ར་ལུ་ཤོ་ཚུན་སྦེ་མར་ཕབ་སྟེ་ཡོད་པས། དགོ་ས་ཆེ་ལགས། མ་དགོ་ས་ལྷབ་ལྷབ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་ང་བཅས་ཀྱིས་ལེགས་ཤོམ་སྦེ་བསྐྱར་ཞིབ་འབད་ནི་གོ་སྐབས་ཐོབ་ཅི་ཟེར་ལགས། ད་ཨ་ནི་འབདཝ་ད་ལུ་གནམ་ལོ་2021ཅན་མའི་གི་དངུལ་འབྲེལ་སེམས་ཤུགས་མཐུན་རྐྱེན་བཅའ་ཁྲིམས་ང་བཅས་ཀྱིས་ཆ་འཇོག་གྲུབ་མི་ནང་མཇལཝ་འདྲཝ་ཅིག་འབད་བ་ཅིན་ཐད་ཀར་ཁྲལ་དང་འབྲེལ་བའི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་ནང་ལུ་དབྱེ་རིམ་ང་བཅས་ཀྱིས་མ་འདྲཝ་གསུམ་སྦེ་བཀོད་དེ་སྦེ་ཡོད་ལགས། དང་པ་འདི་ག་དང་ག་ལུ་ང་བཅས་ཀྱིས་ལས་སྡེ་ག་དང་ག་ལུ་དངུལ་འབྲེལ་ང་བཅས་ཀྱི་ཁྲལ་གྱི་གོང་ཡང་འདི་ཨེག་ཛེམ་ཤཱན་འདི་ཐོབ་ནི་ཨིན་མེན་ན། ད་ལས་སྡེ་ག་དང་ག་ལུ་ང་བཅས་ཀྱི་ཁྲལ་གྱི་ཨེག་ཛེམ་ཤཱན་མེན་པར་ཞིནམ་ད་གོང་ཡང་མེན་པར་ཞིནམ་ད་ཁྲལ་མར་ཕབ་ག་དང་ག་ལུ་ཐོབ་ནི་ཨིན་མེན་ན། འདི་དང་བསྟུན་ཏེ་སྦེ་ལས་སྡེ་ག་དང་ག་ལུ་ང་བཅས་ཀྱི་མ་རྩ་གཞི་བཙུགས་ཀྱི་ཁྲལ་གྱི་ཁེ་ཕན་ཐོབ་ནི་ཨིན་མེན་ན། Investment allowances, exemption, concessionary, investment allowances. དབྱེ་ཁག་གསུམ་སྦེ་ང་བཅས་ཀྱིས་ཕྱེ་སྟེ་སྦེ་ཏེ་འདི་ནང་ལུ་ཕུལ་ཏེ་ཡོད། ཏེ་སྔོན་མ་གི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་བཅའ་ཁྲིམས་ནང་མཇལ་བ་ཅིན་ཏེ་གོང་ཡང་ཨིན་ཟེར་བ་ཅིན་ག་ར་ཤོ་ཚུན་སྦེ་གོང་ཡང་། ཏེ་ཕོགཔ་ཨིན་ཟེར་བ་ཅིན་ག་ར་ཤོ་ཚུན་སྦེ་ཕོགཔ་སྦེ་འགྱོཝ་མས། དེ་འབདཝ་ད་ད་ལྟོ་གི་གནས་སྟངས་དང་འཁྲིལཝ་ད་ལུ་ལས་སྡེ་ག་ཡང་ང་བཅས་ནད་ཡམས་ལས་བརྟེན་ཏེ་སྦེ་ཅོག་ར་གཅིག་སྦེ་ང་བཅས་ཀྱི་གདུག་རྩུབ་དང་ཏེ་དཀའ་སྡུག་མ་ཕོག་པར་ཏེ་ལགས་ག་ར་ཅོག་ར་གཅིག་སྦེ་མ་འགྱོ་ལགས། ལ་ལུ་ཅིག་མངམ་སྦེ་ར་ཕོག་ཅི་ལགས། ལ་ལུ་ཅིག་འདི་ཉུངམ་སྦེ་ཕོག་ཅི། ལ་ལུ་ཅིག་ཧ་ལམ་ཅིག་ཏེ་ཆུ་མ་སྐམ་ཉམ་མ་ཤིཝ་ཅིག་སྦེ་ར་ཏེ་འགྱོ་ཚུགས་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་གནས་སྟངས་དང་བསྟུན་བསྟུན་སྦེ་ད་ང་བཅས་ཀྱིས་བརྩམས་ཅི་ཟེར་ཞུ་ནི། ད་ཐད་ཀར་མེན་པའི་གི་ཁྲལ་གྱི་ཐད་དུ་འབད་བ་ཅིན་ང་བཅས་ཀྱི་ཨིན་ཌའི་རེཀཊ་ཊེགསི་གི་ཨིན་སེན་ཊིབ་ནང་ལུ་ཐད་ཀར་མེན་པའི་གི་དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་ནང་འབད་བ་ཅིན་དངུལ་འབྲེལ་སེམས་ཤུགས་ཐོན་སྐྱེད་བཅའ་ཁྲིམས་2021ཅན་མ་འདི་ནང་ལུ་ཏེ་དོན་ཚན་འདི་ཚུ་ང་བཅས་ཀྱི་དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་བཅའ་ཁྲིམས་2017ཅན་མ་ནང་ག་དེ་སྦེ་འདུག་ཅོག་ར་གཅིག་སྦེ་ང་བཅས་འདི་ནང་བཞག་ད་གེ་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་དགོངས་ཡངས་འདི་འདི་ནང་ལུ་ཐད་ཀར་མེན་པའི་གི་ཁྲལ་གྱི་ཐད་དུ་ཟེར་གོང་ལས་ང་བཅས་ཀྱིས་མང་ཤོས་ར་ཅ་དམ་གྱི་ཁྲལ་མར་ཕབ་རྐྱབ་ནི། ཡང་ན་ང་བཅས་བཙོང་ཁྲལ་འདི་མར་ཕབ་རྐྱབ་ནི་ཨིན་པས་ཟེར་ཞུ་ནི་ལགས། ད་ཅ་དམ་གྱི་ཁྲལ་དང་བཙོང་ཁྲལ་འདི་མར་ཕབ་རྐྱབ་ནི་ཨིན་ཟེརཝ་ད་ལུ་ཅ་དམ་གྱི་ཁྲལ་འདི་ད་ཀུན་གྱིས་མཁྱེན་གསལ་ང་བཅས་ཀྱིས་ཤོ་ཚུན་སྦེ་བརྒྱ་ཆ་10བཟོ་ཡི་ཟེར་ཞུ་ནི་ལགས། གནམ་ལོ་2021གི་ནང་ལུ་ལགས། གནམ་བྱཱར་གྱི་ཚོགས་ཐེངས་ནང་ལུ་ཤོ་ཚུན་སྦེ་ང་བཅས་ཀྱིས་བརྒྱ་ཆ་10བཟོ་ཡི། དེ་བཟུམ་སྦེ་བཙོང་ཁྲལ་འདི་ད་ང་བཅས་ཀྱིས་ཤུལ་ལས་ལེགས་སྒྱུར་འབད་དེ་སྦེ་འོང་པ་ཅིན་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་འོང་པ་ཅིན་འདི་གིས་ར་རྒཔོ་འགྱོ་ནི་མས་ཟེར་སླབ་སྟེ་སྦེ་ཏེ་རུང་གནམ་ལོ་2017གི་དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་བཅའ་ཁྲིམས་ནང་ལུ་ཐད་ཀར་མེན་པའི་གི་ཁྲལ་གྱི་སེམས་ཤུགས་ཐོན་སྐྱེད་ག་དེ་སྦེ་འདུག་ཅོག་ར་གཅིག་སྦེ་ཤོ་ཚུན་སྦེ་འདི་ནང་ལུ་བཀོད་བཞག་ད་གེ། ཁེ་ཕན་འདི་ཏེ་ང་བཅས་ཀྱིས་ད་ལྟོ་འདི་ནང་ལུ་ཁེ་ཕན་འབྱུང་མི་འདི་ཚུ་མང་ཤོས་ར་བཟོ་གྲྭ་ལས་སྡེ་འདི་ཚུ་ཨིན་མས། བཟོ་གྲྭ་ལས་སྡེ་འདི་ང་བཅས་རྒྱལ་ཁབ་ནང་ལུ་ཏེ་མེད་ཐབས་མེདཔ་ཅིག་ཨིན། ཕྱིར་ཚོང་གོང་འཕེལ་གཏང་དགོ་པ་ཅིན་བཟོ་གྲྭ་ལས་སྡེ་གོང་འཕེལ་གཏང་དགོ་པས་ཟེར་མེ་ནུ་ཕེག་ཅ་རིང་ཨིན་ཌསི་ཊིས་འདི་པྲོ་མོཊ་འབད་དགོ་པས་ཟེར་སླབ་སྦེ་ཏེ་ཨ་ནི་བཞག་ད་པ་ལས་བརྟེན་ཏེ་སྦེ་ད་ལྟོ་ང་བཅས་ཀྱི་ཁྲལ་གོང་ཚད་མར་ཕབ་ཀྱི་བརྒྱ་ཆ་3འདི་ཏེ་འདི་ནང་ལུ་དེ་སྦེ་ཚུད་ད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། མ་གཞི་འདི་ཏེ་གྲོས་བསྟུན་འདི་ང་བཅས་ར་དངུལ་འབྲེལ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་གྲོས་བསྟུན་མ་ཚོགསཔ་འདི་རྩ་དང་ཕུ་ལས་མེན་ཟེར་ཞུ་ནི་ལགས། དངུལ་ཁང་ཁག་དང་གཅིག་ཁར་དངུལ་ཁང་ལས་སྡེ་འདི་ཚུ་གཅིག་ཁར་གྲོས་བསྟུན་མ་ཚོགསཔ་མེན་ཟེར་ཞུ་ནི། སྒེར་སྡེ་ང་བཅས་ར་གི་ཏེ་ངོ་ཚབ་ཏེ་BCCI ཨིན་མས། ཁོང་དང་གཅིག་ཁར་གྲོས་བསྟུན་འདི་ལན་ཐེངས་གཅིག་དང་གཉིས་སྦེ་མ་བཞག་པ་ཅིན་ད་ལན་ཐེངས་གསུམ་གསུམ་བཞི་བཞི་ང་བཅས་ཀྱིས་ཚོགས་ཅི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས།